ཡ་ལགས་སོ་ལགས། སྐུ་གཟུགས་བཟང་པོ། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་གི་འཕྲོ་མཐུད་ནང་ལུ་ད་ནཱ་ལས་མར་ལུ་ལེ་ཤ་འདུག་ལགས། ད་དེ་ཚུ་རེ་རེ་བཞིན་དུ་བཤད་པ་རྐྱབ་སྟེ་གི་སྦེ་ཞུ་དགོཔ་མིན་འདུག། ད་གེ་སར་འདི་གིས་གཙོ་བོ་འདི་ཁོ་རའི་གི་ཡུམ་ཏེ་འགོག་བཟའ་ལྷ་མོ་གི་དོན་དག་ལུ་སྦེ་ཏེ་དེ་གི་ཤུགས་ཁར་སྦེ་ཏེ་དམྱལ་བ་གི་སེམས་ཅན་གཞན་འདི་ཚུ་གི་དོན་དག་སྦེ་ཏེ་དམྱལ་བ་ལུ་བྱོན་མི་གི་ལོ་རྒྱུས་ཚུ་ཨིན་པས། ད་ཨ་ནི་གི་སྐབས་ལུ་ཡང་ད་ལས་མཁན་སྟག་གི་མགོ་ཅན་འདི་གིས་དེ་ལས་ཁོ་གི་ཏེ་ལམ་སྣ་འདི་ཚུ་ཁྲིད་དེ་གི་སྦེ་བྱོན་མི་གི་ལོ་རྒྱུས་འདུག་ལགས། ཏེ་ཨ་ནི་གི་ནང་ན་ལུ་ད་དེ་ལས་ཏེ་དམྱལ་བ་གི་སེམས་ཅན་འདི་ཚུ་གི་སྡུག་བསྔལ་ག་ཅི་བཟུམ་ཅིག་ཡོདཔ་ཨིན་ན། དེ་ལས་དམྱལ་བ་སེམས་ཅན་འདི་ཚུ་སྡུག་བསྔལ་རྣམ་པ་སྣ་ཚོགས་ཅིག་མྱོངམ་ད་ལུ་ཏེ་རྒྱུ་ག་ཅི་ལས་བརྟེན་ཏེ་གི་སྦེ་ཏེ་དེ་བཟུམ་མའི་གི་སྡུག་བསྔལ་འདི་ཚུ་མྱོང་དགོཔ་ཨིན་ན་ཟེར། ད་དེ་ལས་ཏེ་དེ་ནང་ལུ་ཁོ་གིས་སྡུག་བསྔལ་ག་དེ་སྦེ་བསལ་ཡི་ག། དེ་ལས་ཆོས་ག་དེ་སྦེ་གསུངས་ཡི་ག། ཏེ་ཨ་ནི་འདི་ཚུ་གི་ལོ་རྒྱུས་ཨིན་པས་ལགས། ད་དེ་ལས་མར་ལས་དམྱལ་བ་གི་སེམས་ཅན་འདི་ཚུ་གི་ཏེ་ང་བཅས་ར་ཁ་ཏོན་བཏང་དོ་བཟུམ་སྦེ་ཨ་ནི་བཟུམ་གྱི་ལོ་རྒྱུས་ཨིན་པས། ད་དེ་ཚུ་ད་ལྟོ་ད་ནཱ་མ་ཞུ་རུང་བཏུབ་པས་ཟེར་ཞུ་ནི་ཨིན་ལགས། ད་ཏེ་དམྱལ་བ་ལུ་སེམས་ཅན་གྱི་འགྲོ་དོན་མཛད་པར་བྱོནམ་ད་ལུ་ཏེ་ད་སངས་རྒྱས་ངོ་མ་སྦེ་བྱོན་རུང་སེམས་ཅན་རང་རང་སོ་སོ་གི་ལས་ཀྱི་སྒྲིབ་པ་འདི་མ་དག་པ་ཅིན་ཏེ་དམྱལ་བ་གི་སེམས་ཅན་འདི་ཚུ་ཡར་འདྲེན་ཚུགས་པར་ལཱ་ཁག་ཨིན་པས། ད་ཨ་ནི་བཟུམ་སྦེ་ར་ད་ལྟོ་གེ་སར་འདི་དམྱལ་བ་ལུ་བྱོན་མི་གི་སྐབས་ལུ་ཏེ་དམྱལ་བའི་གི་ལས་ཀྱི་ལྷག་མ་འདི་ཚུ་རྫོགས། ཨ་ནི་འབད་མི་འདི་ཚུ་ཏེ་དག་པའི་ཞིང་ཁམས་ནང་འདྲེན་མི་གི་ལོ་རྒྱུས་ཨིན་པས། ཏེ་དེ་མི་ཚུ་དམྱལ་བ་ནང་ལུ་མར་ལུས་མི་འདི་ཚུ་ལུ་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་གི་མཛད་པ་དང་ཐུགས་ཀྱི་སྨོན་ལམ་ལས་བརྟེན་ཞིནམ་ལས་ཏེ་སྡུག་བསྔལ་མར་ཆུང་ཀུ་བཟོ་བའི་ལོ་རྒྱུས་འདི་ཚུ་ཏེ་ཨ་ནཱ་ལུ་ཐོནམ་ཨིན་པས་ལགས། ད་དེ་ལས་ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་དོ་རུང་དམྱལ་བ་གི་སེམས་ཅན་འདི་ཚུ་རིམ་པ་དམྱལ་བ་གི་སེམས་ཅན་འདི་ཚུ་རིམ་པ་བཞིན་དུ་ད་ཨ་ནི་སྦེ་བདེ་བ་ལུ་བཀོད་དེ་གི་སྦེ་བྱོནམ་ད་ལུ་ཏེ་དམྱལ་ཁམས་འདི་ཚུ་ག་དེ་བཀོ་བཀོ་དེ་བཀོ་ཟེར་ཅི་རུང་ར་ཁོ་རའི་གི་ཡུམ་ཏེ་འགོག་བཟའ་ལྷ་མོ་འདི་དེ་ལས་མཐོང་མ་ཚུགས་ཟེར་ཨིན་པས་ལགས། དམྱལ་བ་ནང་ལུ་ཏེ་གྲང་དམྱལ་དང་ཚ་དམྱལ་ཨ་ནི་འདི་ཚུ་ཡང་རིམ་པ་བཞིན་དུ་ཡར་བཀོ་མར་བཤལ་ག་དེ་སྦེ་འབད་ཟེར་ཅི་རུང་ར་ཏེ་སེམས་ཅན་རང་རང་སོ་སོ་གི་ལས་འདི་མ་རྫོགས་པའི་སྒང་ལས་ཏེ་ཨ་ནི་སྦེ་སྡུག་བསྔལ་མྱོང་དགོ་ནི་འདི་གིས་ཏེ་གེ་སར་འདི་གིས་ག་དེ་སྦེ་ཡར་བཤལ་དམྱལ་བ་མར་བཤལ་རྐྱབ་ཟེར་ཅི་རུང་ར་ཏེ་ཡུམ་འགོག་བཟའ་ལྷ་མོ་འདི་དེ་ལས་ཏེ་འཚོལ་མ་ཐོབ་ཟེར་ཨིན་པས་ལགས། ད་དེ་ལས་ཚར་གཅིག་འབདཝ་ད་ལུ་ད་ནཱ་ལས་སྦེ་རིམ་པ་བཞིན་དུ་དོ་རུང་དེ་ལས་ཏེ་ཁ་ལྷོ་ནུབ་ཀྱི་ཁ་ཐུག་ལུ་བྱོནམ་ད་ལུ་ད་ཨ་ནི་ནང་ལུ་དམྱལ་བ་ཐིག་ནག་ཟེར་མི་འདི་ཏེ་གྲང་དམྱལ་བ་ཚ་དམྱལ་གྱི་ནང་ན་གི་དེ་ལས་དམྱལ་བ་ཨིན་པས། ཨ་ནི་ནང་ལུ་དམྱལ་བ་ཐིག་ནག་ཟེར་མི་འདི་གི་དམྱལ་བ་འདི་ནང་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་གི་སྐོར་ལས་དུམ་གྲ་ཅིག་ཞུ་བཟུམ་ཅིག་འབད་བ་ཅིན་ཏེ་མ་པ་དམྱལ་བ་དམྱལ་ཁམས་18ལས་ཚ་དམྱལ་ཟེར་མི་འདི་ག་དེ་སྦེ་སྨོ། གྲང་དམྱལ་ཟེར་མི་འདི་ག་དེ་སྨོ་ཟེར་དེ་གི་རེ་རེ་བཞིན་དུ་བཤད་པ་རྐྱབ་ནི་ཡོད། ད་ཨིན་རུང་ད་ལྟོ་དེ་ཚུ་རྐྱབ་ཤོད་ད་གེ། ད་དེ་ནང་ལུ་ཏེ་གཙོ་བོ་འདི་ཏེ་ཐིག་ནག་ཟེར་མི་འདི་ནང་ལུ་ད་ཨ་ནི་གེ་སར་ཁོ་རའི་གི་ཨ་མ་ཏེ་ཡུམ་འགོག་བཟའ་ལྷ་མོ་འདི་དམྱལ་བ་ཨ་ནི་ཐིག་ནག་ཟེར་མི་འདི་ནང་ལུ་སྐྱེས་ཡོད་དོ་མས། ད་དེ་འབད་ནི་འདི་གིས་ཏེ་དམྱལ་བ་ཐིག་ནག་ཟེར་ག་ཅི་སྦེ་སླབ་དགོཔ་སྨོ་ཟེརཝ་ད་ལུ་ད་ཨ་ནི་དམྱལ་བ་འདི་ནང་སྐྱེས་ཆིབས་བཟུམ་ཅིག་འབད་བ་ཅིན་ཏེ་རང་གི་ལས་འདི་མ་རྫོགས་ཚུན་ཚོད་ཀྱི་ནང་ན་ལུ་ད་ཨ་ནི་གཤིན་རྗེ་ལས་མཁན་འདི་ཚུ་གིས་རང་གང་གིས་སྦེ་བརྡབ་བཞག་སྦེ་འབད་ཞིནམ་ཏེ་རང་གི་གཟུགས་ཁ་ལུ་ཐིག་རྐྱབ་སྟེ་གི་སྦེ་ཐིག་བཞི་བརྒྱད་16 32ཟེར་ཐིག་མ་འདྲཝ་མ་འདྲཝ་རྐྱབ་སྟེ་གི་སྦེ་ང་བཅས་ར་བཟོ་བོ་འདི་ཚུ་གིས་ཤིང་འདི་ཚུ་དྲ་ནི་གི་དོན་དག་ལུ་ཐིག་རྐྱབ་བཞག་སྦེ་དེ་ལས་སོག་ལེ་གིས་དྲ་རུང་མེ་ཤིན་གྱིས་དྲ་རུང་དེ་ལས་ཏེ་པ་ཝར་ཅན་གྱིས་དྲ་རུང་ཨ་ནི་སྦེ་དྲ་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་དམྱལ་བ་ཐིག་ནག་འདི་གི་ནང་ན་ལུ་ཡང་གཤིན་རྗེ་ལས་མཁན་འདི་ཚུ་གིས་དམྱལ་བ་གི་སེམས་ཅན་འདི་ཚུ་ཨ་ནི་སྦེ་གང་གིས་སྦེ་བརྡབ་བཞག་སྦེ་ད་ཨ་ནི་ནང་ལུ་ཐིག་གཟུགས་ཁ་ལུ་ཐིག་གནགཔོ་ཏེ་ཐིག་མ་འདྲཝ་མ་འདྲཝ་སྦེ་ཐིག་གནགཔོ་རྐྱབ་སྟེ་གི་སྦེ་ད་ཨ་ནི་སྦེ་རང་གི་གཟུགས་འདི་སོག་ལེ་གིས་དྲ་སྟ་རེ་གིས་གཤག་གྱི་ཅུང་གིས་གཏུབ་ཨ་ནི་སྦེ་བཏང་མི་ཨིན་ཟེར་མས། ཨ་ནི་འབད་ནི་འདི་གིས་དམྱལ་བ་འདི་གི་མིང་འདི་ལུ་ཐིག་ནག་ཟེར་སླབ་དགོ་མི་འདི་ཨ་ནི་ཟེར་མས། ད་ཨ་ནི་གི་ནང་ན་ལུ་དམྱལ་བ་ཐིག་ནག་གི་སེམས་ཅན་མ་ཧེ་ཟོབ་ཅིག་ཨ་ནི་ཡོད་པའི་གི་དེ་ལས་ཏེ་སྦུག་ལུ་གེ་སར་རྒྱལ་པོའི་གི་ཡུམ་འགོག་བཟའ་ལྷ་མོ་འདི་ད་ཨ་ནི་གི་སྦུག་ལུ་སྐྱེས་ཏེ་གི་སྦེ་འདུག་ཟེར་ཨིན་པས་ལགས། ད་ཨ་ནི་སེམས་ཅན་རང་རང་སོ་སོ་གི་ལས་དང་ལས་ཀྱི་འབྲེལ་བ་གིས་སྦེ་འབད་ཞིནམ་ད་དེ་ལས་ཏེ་ཨ་ནི་ཡུམ་འགོག་བཟའ་ལྷ་མོ་འདི་དེ་ལས་ཏེ་གྲོགས་འབད་མི་གི་གཉེན་གཤིན་རྗེ་ལས་མཁན་འདི་ཚུ་གི་རྣམ་པ་འདི་ག་ཅི་བཟུམ་སྦེ་འདུག་ཟེར་བ་ཅིན་ཏེ་མི་ཡུལ་ལུ་སྡོད་པའི་སྐབས་ཀྱི་ལུ་ཧོར་གུར་དཀར་རྒྱལཔོ་དེ་ལས་གུར་དཀར་གུར་སེར་ཨ་ནི་བཟུམ་གྱི་རྣམ་པ་སྦེ་ཨིན་མས་ཟེར་མས་ལགས། ཡུམ་འགོག་བཟའ་ལྷ་མོ་འདི་གྲོགས་འབད་མི། དེ་ལས་ཏེ་སྲིན་པོ་ཡ་ཤ་སྟག་མི་ཟེར་སྟོབས་ཆེན་སྤུན་གཉིས་ལོ་ཟེར། དེ་ལས་ཏེ་མ་སྐུ་ལྷ་དང་སྟག་གཟིག་བཙན་ལྷ་རྡོ་རྗེ་ལོ་འཇང་དང་དེ་ལས་ཏེ་བྱུ་རུ་གི་དཔོན་སོག་པོའི་གི་དགྲ་ལྷ་བྱང་གི་སྟག་ལྷ་ཨ་ནི་འདི་ཚུ་གིས་དེ་ལས་མི་ཡུལ་ལུ་སྡོདཔ་ད་ལུ་ཁོང་གི་ཏེ་ཆ་ཁྱབ་ཀྱི་རྣམ་པ་སྦེ་མར་དམྱལ་ཁམས་ནང་ལུ་ད་ཨ་ནི་བཟུམ་གྱི་བདུད་ཀྱི་རིགས་འདི་ཚུ་གི་རྣམ་པ་ཨ་ནི་འདི་ཚུ་སྦེ་ཏེ་ཡུམ་འགོག་བཟའ་ལྷ་མོ་འདི་ཚུ་འགོག་བཟའ་ལྷ་མོ་འདི་དེ་ལས་ཏེ་ཤ་འཐེན་སྤུ་འཐེན་ཟེར་དེ་ལས་ཕར་ཕར་གཤག་ཚུར་ཚུར་གཤག་ལྕགས་ཀྱིས་ཡར་ཡར་འཐེན་མར་མར་འཐེན་གྱི་ཅུ་གིས་ཡར་ཡར་གཤག་མར་མར་གཏུབ་སྟེ་གི་སྦེ་ད་ཨ་ནི་སྦེ་ཏེ་མཚོན་ཆ་རྣམ་པ་སྣ་ཚོགས་ཅིག་གཟུགས་ཁར་བླུགས་ཏེ་གི་སྦེ་ཁོང་ཆ་ཁྱབ་ཀྱིས་ཡུམ་འགོག་བཟའ་ལྷ་མོ་འདི་དེ་ནང་ལུ་ཨ་ནི་སྦེ་ཏེ་གྲོགས་འབད་བའི་སྐབས་ལུ་དེ་ལས་ཟུག་གིས་བཟོད་མ་ཚུགས་པར་ཟུག་རྐྱབ་སྟེ་གི་སྦེ་གནམ་མེད་ས་མེད་ད་ཨ་ཙ་དང་ཨ་ཙ་ཨི་ཧི་དང་ཨི་ཧི་ཟེར་མི་གི་སྐད་འདི་ཚུ་ད་ཨ་ནི་སྦེ་ཤོར་ཏེ་གི་སྦེ་སྡུག་བསྔལ་རྣམ་པ་སྣ་ཚོགས་ཅིག་ཨ་ནི་སྦེ་མྱོང་སྟེ་འདུག་ཟེར་ཨིན་པས་ལགས། དེ་ནང་ལས་ཐར་མ་ཚུགས་པས། ད་ཨ་ནི་སྦེ་སྡོད་པའི་གི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་འདི་དེ་ནང་ལུ་བྱོནམ་ད་ལུ་དེ་ནང་ལུ་དེ་ལས་དོ་རུང་ཨ་ནི་སྦེ་སྡོད་པའི་ཁར་ལུ་གཤིན་རྗེ་ལས་མཁན་འདི་ཚུ་གིས་དེ་ལས་གནམ་མེད་ས་མེད་འཇིགས་སྐྲག་སྟོན་མ་ར་མ་མེད་ག་ལས་ས་གཞི་སྤར། དེ་ལས་ཏེ་ཁ་ལས་མར་ཡང་བསད་ཤིག་ཟེར་བརྡུང་ཤིག་ཟེར་བླུགས་ཤིག་ཟེར་དྲངས་ཤིག་ཟེར་གཏུབ་བཏང་ཤིག་ཟེར་བཅད་བཀོ་ཤིག་ཟེར་གཤག་བཏང་ཤིག་ཟེར་ཨ་ནི་བཟུམ་གྱི་སྒྲ་རྣམ་པ་སྣ་ཚོགས་ཅིག་གིས་སྦེ་དེ་ལས་ཏེ་གཟུགས་ཁ་གི་སྡུག་བསྔལ་ས་ཁ་ལས་ཨ་ནི་བཟུམ་ཙང་ཙང་གི་འཇིགས་སྐྲག་འདི་གིས་སྦེ་འབད་ཞིནམ་ཏེ་སྡུག་བསྔལ་བཟོད་གླགས་མེདཔ་ཅིག་སྡུག་བསྔལ་དཔག་ཏུ་མེདཔ་ཅིག་ཨ་ནི་སྦེ་མྱོང་། སེམས་ཁ་ལུ་འཇིགས་སྐྲག་ཨ་ནི་སྦེ་ཐོན་སྡོད་པའི་གི་བར་ན་ཁོ་ལུ་གེ་སར་རྒྱལཔོ་འདི་ད་ཨ་ནི་ནང་ལུ་བྱོནམ་ད་ལུ་དེ་ལས་ཏེ་གཤིན་རྗེ་ལས་མཁན་འདི་ཚུ་ཏེ་རྣམ་པ་འདི་ད་ཨ་ནི་ཧེ་མ་གི་ཡ་ཧོར་གུར་དཀར་གུར་སེར་ལ་སོགས་པའི་གི་རྣམ་པ་སྦེ་ཡོད་མི་འདི་ཚུ་དེ་ལས་ཏེ་རྒྱལཔོ་གེ་སར་འདི་ཨ་ནི་སྦེ་བྱོན་ས་མཐོང་པའི་སྒང་ལས་ག་ར་ཕར་དང་ཚུར་འདྲོག་སྟེ་སྦེ་བྱོག་འགྱོ་དོ་བཟུམ་སྦེ་ཤུལ་ར་མེདཔ་སྦེ་ཡར་སོ་ལོ་ཟེར་ཨིན་པས་ལགས། དམྱལ་བའི་སེམས་ཅན་འདི་ཚུ། ཏེ་ཨ་ནི་ནང་ལུ་ཡུམ་འགོག་བཟའ་ལྷ་མོ་འདི་ཏེ་མོ་ར་རྐྱངམ་ཅིག་སྦེ་ཏེ་ཨ་ནི་ནང་ལུ་དེ་ལས་ཏེ་གཤིན་རྗེ་ལས་མཁན་འདི་ཚུ་ག་ར་ཡལ་འགྱོ་མེདཔ་འགྱོ་ཡི་སྦུག་ལུ་མོ་ར་རྐྱངམ་ཅིག་སྦེ་ཨ་ནི་སྦེ་ལུས་འདུག་ཟེར་ཨིན་པས་ལགས། དེ་གི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཐུགས་སྙིང་རྗེ་ཚད་མེདཔ་ཅིག་གི་སྒོ་ལས་སྦེ་ཁོ་རའི་སྐུ་ལས་སྐུ་གཟུགས་ལས་འོད་ཟེར་དཔག་ཏུ་འོད་ཟེར་དཀརཔོ་ཅིག་ཨིན་པས་ལགས། ཨ་ནི་དཔག་ཏུ་མེདཔ་ཅིག་འཕྲོས། ད་མར་འགྲོ་བ་རིགས་དྲུག་གི་གནས་ནང་ལུ་མར་ཁྱབ། དེ་གི་ནང་དོན་ཉིད་ལས་དམྱལ་བ་གི་ཡུལ་འདི་ཚུ་ཁྱབ་སྦེ་མཛད་ཞིནམ་ལས་དེ་ལས་ཏེ་ཁོ་རའི་གི་ཨ་མ་དེ་ལས་འགོག་བཟའ་ལྷ་མོ་འདི་ལུ་ཏེ་བདེ་སྐྱིད་ཀྱི་སྣང་བ་ཤར་བཅུག་ཡི་ཟེར་སླབ་མས་ལགས། དམྱལ་བའི་གི་རྣམ་པ་སྦེ་དེ་ལས་མར་ལྕགས་སྲེག་གི་ས་གཞི་ད་ཨ་ནི་བཟུམ་སྦེ་ལྕགས་ཀྱི་ཁང་པ་མེ་འབར་འབརཝ་ཨ་ནི་བཟུམ་ཤིང་ཁང་བཟུམ་མའི་གི་སྣང་བ་འདི་མེན་པར་ཏེ་སྐུ་ལས་འཕྲོས་པའི་འོད་ཟེར་འདི་གིས་སྦེ་ཞིང་ཕར་ས་གཞི་ལུ་ཁྱབ་པའི་སྒང་ལས་དེ་ཚུ་ག་ར་དགའ་ཏོག་ཏོ་སྦེ་མཐོང་སྟེ་གི་སྦེ་དེ་ལས་ཏེ་དག་པའི་ཞིང་ཁམས་བཟུམ་སྦེ་ད་ཨ་ནི་བཟུམ་སྦེ་འགྱོ་ཞིནམ་ལས་ཡུམ་འགོག་བཟའ་ལྷ་མོ་མོ་རའི་གི་སྣང་བ་ལུ་དེ་ལས་སྐྱིད་ཏོང་ཏོ་སྦེ་ཏེ་དགའ་ཏོག་ཏོ་སྦེ་ད་ཨ་ནི་བཟུམ་གྱི་སྣང་བ་ཅིག་ཤར་བཅུག་ཅི་ཟེར་མི་ཨིན་པས་ལགས། གཤིན་རྗེ་ལས་མཁན་འདི་ཚུ་ག་ར་བྱོག་འགྱོ། དེ་ལས་གཟུགས་ཁ་ལས་མཚོན་ཆ་རྐྱབ་སྟེ་གི་སྦེ་སྡུག་བསྔལ་མྱོང་བཅུག་མི་འདི་ཚུ་ག་ར་ཤི་འགྱོ་སྦེ་འབདཝ་ད་ལུ་ཏེ་ཡུམ་འགོག་བཟའ་ལྷ་མོ་འདི་སེམས་ཀྱི་ངལ་གསོ་ཆུང་ཀུ་ཅིག་ཐོབ་སྟེ་གི་སྦེ་སེམས་ཁ་ལས་མར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡུག་བསྔལ་འདི་ཚུ་ག་ནི་མེད་པར་སྦེ་ད་ཨ་ནི་སྦེ་ཕར་ལྟ་རུང་ག་ར་དམྱལ་བའི་གི་རྣམ་པ་འདི་ཚུ་ག་ར་ཡལ། དག་པའི་ཞིང་ཁམས་བཟུམ་སྦེ་ཨ་ནི་སྦེ་སྡོད་པའི་གི་སྐབས་ལུ་དེ་ལས་ཏེ་རྒྱལཔོ་གེ་སར་རྒྱལཔོ་འདི་གིས་ཏེ་ཡུམ་འགོག་བཟའ་ལྷ་མོ་འདི་ལུ་ད་གླུ་ཅིག་ཟེར་ཏེ་མགུར་མ་ཨིན་པས། ད་ཨ་ནི་གོ་བརྡ་སྤྲོད་པའི་གི་གླུ་ཏེ་མགུར་མ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་རེད། ཨ་ལ་ངག་གི་མགུར་གླུ་རེད་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་དམྱལ་བ་གི་ས་ཆ་ནང་ཨིན་ཟེར། ད་དམྱལ་བ་དེ་ལས་ཏེ་སྡུག་བསྔལ་དཔག་ཏུ་མེདཔ་མྱོང་དགོ་མི་གི་དམྱལ་བའི་གི་ལྕགས་ཀྱི་ཟམ་ཆེན་དམྱལ་བའི་གི་ལྕགས་ཀྱི་ཁང་པ་གི་ནང་ན་ལུ་མེ་འོབས་ཀྱིས་གང་བའི་གི་ནང་ན་དེ་གི་ནང་དོན་ཉིད་ལས་དམྱལ་བ་ཐིག་ནག་ཟེར་མི་འདི་གི་ཡུལ་འདི་ནང་ཨིན་པས་ཟེར་མས། ཨ་ནི་ག་ཏེ་འདུག་ཟེར་བ་ཅིན་རྒྱ་གར་རྡོ་རྗེ་གདན་གྱི་ནང་ལས་མར་ད་ས་འོག་ལས་མར་ཨ་ནི་གི་ཞབས་ལུ་ཨིན་པས་ཟེར་ཨིན་པས་ལགས། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་འཛམ་གླིང་གེ་སར་རྒྱལཔོ་ཟེར་མི་འདི་ཨིན་སྨ་རེ་ཟེར་སླབ་མས། ཨིན་ང་ཨིན། ཨ་མ་ཁྱོད་ཀྱིས་ང་བུ་ང་ག་དེ་སྦེ་ངོ་ཤེས་པས་ག་ཟེར། དྲིན་ཅན་གྱི་ཨ་མ་ཁྱོད་དེ་ལས་ཏེ་ང་ངོ་ཤེས་པས་ག་ཟེར། དྲིན་ཅན་གྱི་ཨ་མ་ཁྱོད་སྤྱན་ཡར་ལུ་བལྟ་ཞིནམ་ལས་ཡར་ལུ་གཟིགས་ཞིནམ་ལས་བུ་ངེ་གི་གདོང་ལུ་བལྟ་ད་ཟེར་གསུངམ་ཨིན་པས་ལགས། ད་ཁྱོད་ངུ་མི་དགོ་ཟེར་སླབ་མས། སྐད་རྐྱབ་མ་ངུ་བར་ཏེ་ཡར་ལོང་ད་ཟེར། དེ་བཟུམ་སྦེ་དེ་ལས་ཏེ་གཟུགས་ཏེ་དོན་ཧིང་ཁོལ་སི་སི་ཁོལ་ལྷང་ལྷང་སྦེ་སྡོད་མི་དེ་དེ་སྦེ་སྡོད་དགོཔ་མིན་འདུག་ཟེར་སླབ་མས། ད་མགུ་ཏོ་ཡར་ཕྲང་ཞིན་ན་སྦེ་ང་ལུ་བལྟ་ཤིག་ཟེར་སླབ་མས། མིག་ཏོ་ནང་ལས་མར་དེ་ལས་ཏེ་མིག་ཆུ་བུད་དེ་གིས་སྦེ་མིག་ཏོ་ནང་ལས་མར་མིག་ཆུ་བུད་མ་ངུ་བར་སྦེ་ཏེ་ང་ལུ་བལྟ་ད་ཟེར་སླབ་མས་ལགས། ད་ངའི་དྲིན་ཆེན་ཨ་མ་ཁྱོད་ཤི་སོ་ཡི་ཟེར། ད་ཨ་ནི་གི་གོ་སྟེ་གིས་སྦེ་དེ་གི་ཉིནམ་ལས་ར་ཏེ་བུ་གེ་སར་ང་ཏེ་ཁྱོད་དམྱལ་བ་ནང་སྐྱེཝ་ཨིནམ་ཤེས་ཏེ་གིས་སྦེ་ཁྱོད་ཀྱི་གྲོགས་རམ་འབད་བར་ཁྱོད་ཀྱི་རྒྱབ་སྐྱོར་འབད་བར་ཏེ་ང་དམྱལ་ཁམས་ནང་ལུ་དེ་སྦེ་འོང་ཡི་ཟེར། ད་ཨ་མ་ཁྱོད་ག་ཏེ་ཡོད་ག་ག་ཏེ་སྐྱེས་ཡི་ག་དེ་ལས་ཏེ་བལྟ་བར་ཏེ་ང་ཨ་ནི་སྦེ་འོང་ཡི་ཟེར། ཏེ་ང་ཁྱོད་མ་དང་ང་བུ་གཉིསཔོ་འདི་དེ་ལས་ཏེ་གཤིན་པོ་དང་གསོན་པོ་དེ་ལས་ཏེ་ལོག་སྟེ་གིས་སྦེ་ཏེ་ཁ་ཐུག་རྐྱབ་རྐྱབ་བཟུམ་ཅིག་ཨིན་པས་ཟེར། ད་དེ་ལས་སྐྱེས་ས་ཞིནམ་ལས་ཤི་དགོ་མི་འདི་ཏེ་ཚེ་སྔོན་གྱི་ལས་ར་ཨིན་པས། ཏེ་སྐྱེས་ས་ཞིནམ་ལས་མ་ཤི་བར་སྡོད་པའི་གི་རང་དབང་འདི་ག་ལས་མིན་འདུག། སྐྱེས་ཞིན་ན་སྦེ་ཤི་དགོཔ་འདི་ཚེ་ཧེ་མ་གི་ལས་ར་ཨིན་པས། ཨིན་རུང་ར་ད་རེས་ང་བཅས་ར་མ་བུ་གཉིས་དེ་ལས་ཏེ་ཤི་མི་དང་གསོན་པོ་ཨ་ནི་སྦེ་ཕྱད་མི་འདི་ཉིནམ་ད་རེས་ཨིན་པས་ཟེར་ཨིན་པས་ལགས། ད་ཁྱོད་མ་ཤི་བར་སྡོད་པའི་གི་སྐབས་ལུ་ཁྱོད་གསོན་པོ་སྦེ་སྡོད་པའི་སྐབས་ལུ་ཁྲ་མོ་གླིང་དཀར་སྟོད་ལུ་འཇིག་རྟེན་གྱི་ཁམས་ནང་ལུ་ཨའི་ཅིག་ཡོད་པ་ཅིན་ཨའི་གི་གྲལ་ཁ་ལས་དྲག་ཤོས་བརྩེ་སེམས་ཅན་འདི་མ་འགོག་བཟའ་ལྷ་མོ་ཁྱོད་ར་ཨིན་ཟེར། དེ་ར་མ་ཚད་ཨའི་ཁྱོད་ཀྱི་ཏེ་བཀའ་དྲིན་བསམ་མེད། དང་པོ་ཁྱོད་ཀྱི་ལུས་ལུ་ཏེ་ཆགས་ཅི་ཟེར་སླབ་མས་ལགས་ང་། ཁྱོད་ཀྱི་ལུས་ལུ་ཆགས་ཏེ་གིས་སྦེ་ལོ་དགུ་ཟླཝ་10་ཁྱོད་ཀྱི་ལུས་ལུ་གནས་སྡོད་ཅི་ཟེར། དེ་ལས་བར་ན་ཀོ་ལོ་ལོ་ཏེ་སྐྱེ་བའི་སྒང་ལས་ཁྱོད་ཀྱི་གཟུགས་ལས་ཨོམ་འཐུང་སྟེ་གིས་སྦེ་ཏེ་ང་ཨ་ནི་སྦེ་གསོ་ཡི་ཟེར། དེ་ལས་མཇུག་རུ་ཐ་མ་མིག་འབྲས་བཙུགས་ཏེ་གིས་སྦེ་བྱམས་སྐྱོང་གི་ཐོག་ལས་བྱམས་སྐྱོང་གི་ཐོག་ལས་ཁྱོད་ཀྱིས་ང་བསྐྱངས་མི་གི་ཨ་ནི་ཁྱོད་ཀྱི་བུ་བུ་གཅིག་གི་བཅུ་ཁལ་ཆོདཔ་ཨ་ནི་གེ་སར་རྒྱལཔོ་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས་ལགས། ད་ང་ག་དེ་སྦེ་ཨིན་རུང་གུ་དེ་སྦེ་ཨིན་རུང་ག་ཏེ་སྡོད་ཟེར་ཅི་རུང་ར་ཨ་མ་ཁྱོད་ཀྱི་བརྩེ་བའི་སེམས་འདི་བཀའ་དྲིན་འདི་དེ་ལས་ཏེ་ངེ་གི་སེམས་ཁ་ལས་ནམ་ཡང་མི་བརྗེད་ཟེར་སླབ་མས། བརྗེད་པར་ཕངས་ཟེར་སླབ་མས། ད་གསོན་པོ་སྦེ་སྡོད་པའི་སྐབས་ལུ་འདི་ཕར་བཞག་མི་ཡུལ་ལུ་སྡོད་པའི་སྐབས་ལུ་ད་ལྟོ་ནཱ་དམྱལ་ཁམས་ཀྱི་ནང་ན་དམྱལ་ཁམས་ཀྱི་ཡུལ་ལུ་འབད་ཟེར་ཅི་རུང་ར་ཏེ་ཨ་ནི་སྦེ་མ་དང་བུ་གཉིས་གཅིག་ཁར་འཁྲིལ་བའི་གི་སྐབས་ལུ་དེ་ལས་ཨ་མ་ཁྱོད་ཀྱི་བཀའ་དྲིན་འདི་ངེ་གི་སེམས་ཁ་ལུ་ལྷང་ལྷང་སྦེ་དྲན་མི་ཨིན་པས་ཟེར། ད་ཁྱོད་དེ་ལས་ཏེ་བཀའ་དྲིན་ཅན་གྱི་ཨ་མ་ཁྱོད་མིག་ཏོ་ནང་ལས་མིག་ཆུ་གང་སེམས་ཁོལ་ལྷང་ལྷང་སྦེ་སྡོད་མི་དགོ། ད་མིག་ཏོ་གཉིས་བུ་ང་ལུ་ལེགས་ཤོམ་སྦེ་བལྟ་ཤིག་ཟེར་སླབ་མས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ལགས། ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་ཡབ་སྲས་མཇལ་མདོ་ཟེར་མི་ཅིག་གསུངས་ཡོད་པ་ལགས། ཨ་ནི་སངས་རྒྱས་ཁོ་ར་གི་ཡབ་འདི་ལུ་གསུངས་གསུངསམ་ཨིན། ད་ཨ་ནི་གི་སྐབས་ལུ་ཏེ་སངས་རྒྱས་འདི་སངས་རྒྱས་ཟེར་ཟེར་ཅི་རུང་ར་སངས་རྒྱས་ཀྱི་ཡབ་ཟས་གཙང་འདི་གིས་ཁོ་གཉིས་ཀྱི་བུ་ར་ཨིན་ཟེར་ཨ་ནི་སྦེ་བུ་གི་འདུ་ཤེས་བཞག་སྟེ་གིས་སྦེ་སངས་རྒྱས་འདི་རུང་ཁམས་གསུམ་གྱི་ཕྱག་གི་ཡུལ་མཆོད་པའི་རྟེན་སྦེ་རུང་ཕྱག་འཚལ་སའི་རྟེན་ཅིག་སྦེ་མནོ་བསམ་བཏང་མ་ཤེས་པར་ཡབ་ཟས་གཙང་འདི་གིས་ཁོ་རྒྱལཔོ་འབད་ནི་འདི་གིས་དེ་ལས་ཨིན་མི་ཁར་ལུ་དེ་ལས་ཏེ་སངས་རྒྱས་ཀྱི་ཡབ་འདི་ཁོ་འབད་ནི་འདི་གིས་སངས་རྒྱས་སངས་རྒྱས་ཟེར་རུང་ཁོ་སངས་རྒྱས་ཨིན། ཁོ་གཉིས་ཀྱི་ཕྱག་འཚལ་སའི་རྟེན་ཨིན་ཟེར་ཁོ་སེམས་ཅན་དང་དེ་ཚུ་གི་སྐྱབས་མཛད་མི་ཨིན་ཟེར་མནོ་བསམ་བཏང་མ་ཚུགས་པར་ཡབ་ཟས་གཙང་འདི་གིས་ཁོ་རྒྱལཔོ་ཨིན་པས་ཡབ་ཨིན་པས་ར་སངས་རྒྱས་འདི་ཁོ་གི་བུ་ཨིན་པས་ར་ཨ་ནི་བཟུམ་གྱི་ང་རྒྱལ་འདི་ཡོདཔ་ད་ལུ་དེ་ལས་སངས་རྒྱས་ཀྱིས་དེ་ལས་ཏེ་རྫུ་འཕྲུལ་རྣམ་པ་སྣ་ཚོགས་སྟོན་ཏེ་གིས་སྦེ་ལྷ་འདི་ཚུ་བཀུག་རྒྱལ་ཆེན་བཞི་ཚུ་བཀུག་ཞིན་ན་སྦེ་ཡབ་ཟས་གཙང་གི་ང་རྒྱལ་འདི་ཚུ་མར་བཅག་སྟེ་གིས་སྦེ་འབད་བའི་གི་ལོ་རྒྱུས་ཡོད་ལགས། ད་ཨ་ནི་གི་སྐབས་ལུ་གསུངས་པའི་གི་ཆོས་འདི་ལུ་ཏེ་ཡབ་སྲས་མཇལ་མདོ་ཟེར་ཨ་ནི་སྦེ་ཞུ་ཡི། ད་ཨ་ནི་བཟུམ་སྦེ་ཏེ་ང་བཅས་ར་དེ་ལས་ཏེ་ཕམ་ལ་ལུ་གིས་རང་གི་བུ་བླམ་ཡོད། རང་གི་བུ་ད་ཨ་ནི་བཟུམ་ལེགས་ཤོམ་ཅིག་ཡོད་པ་ཅིན་དེ་ལུ་ང་ར་གི་བུ་ཨིན་ཟེར་གྱི་འདུ་ཤེས་འདི་མ་གཏོགས་ཅིག་ལུ་ངེ་གི་བུ་འདི་བླམ་ཨིན། ངེ་གི་བུ་འདི་ཕྱག་འཚལ་སའི་རྟེན་ཨིན། ངེ་གི་བུ་འདི་དེ་ཨིན་ཟེར་གྱི་མནོ་བསམ་བཏང་མི་ཚུགས་ཟེར་སླབ་མས། ད་ཨ་ནི་འབད་ནི་འདི་གིས་ད་ལྟོ་ནཱ་གེ་སར་རྒྱལཔོ་འདི་གིས་ཁོ་རའི་གི་མ་འདི་ལུ་དེ་སྦེ་གོ་བརྡ་སྤྲོདཔ་མས། ད་མིག་ཏོ་གཉིས་ང་ལུ་ལེགས་ཤོམ་སྦེ་མཇལ་ཟེར་སླབ་མས། ད་མིག་ཏོ་གཉིས་ཀྱིས་ང་ལུ་བལྟ་ཞིན་ན་སྦེ་ང་ལེགས་ཤོམ་སྦེ་མཇལ་ད་ཟེར་སླབ་མས་ལགས། ཁྱོད་རའི་གི་ལགཔ་གཉིསཔོ་འདི་སོར་མོ་བཅུ་མཛུབ་མོ་བཅུ་ཐམ་འདི་སྙིང་ཁར་བཀལ་ཞིན་ན་སྦེ་ཐལ་མོ་སྦྱར་ད་ཟེར་སླབ་མས། ལགཔ་ཐལ་མོ་སྦྱར་ཞིན་ན་སྦེ་སེམས་ཁ་ལས་དད་པ་གསུམ་གྱི་ཐོག་ལས་སྦེ་ང་ལུ་མོས་གུས་བསྐྱེད་ད་ཟེར་སླབ་མས། དད་པ་བསྐྱེད་ད་ཟེར། ཁྱོད་ང་ཁྱོད་རའི་གི་བུ་གེ་སར་རྒྱལཔོ་ཨིན་ཟེར་མ་སྒོམ་ཟེར་སླབ་མས། ཁྱོད་ཀྱིས་ང་ཁྱོད་རའི་གི་བུ་གེ་སར་རྒྱལཔོ་འདི་ཨིན་ཟེར་མནོ་བསམ་མ་བཏང་པར་ད་ཨ་ནི་འཕགས་པ་འཇམ་པའི་དབྱངས་སྐུ་དངོས་ཨིན་ཟེར་ཨ་ནི་སྦེ་སྒོམ་ད་ཟེར་སླབ་མས། ང་ཁྱོད་ཀྱི་བུ་ཨིན་ཟེར་མནོ་བསམ་མ་བཏང་པར་ཨ་ནི་ང་ འཕགས་པ་འཇམ་པའི་དབྱངས་སྐུ་དངོས་ཨིན། ད་རིས་ང་ཁྱོད་ཀྱིས་འཕགས་པ་འཇམ་པའི་དབྱངས་ངོ་མ་སྦེ་སྒོམ་ད་ཟེར་སླབ་མས་ལགས། ད་ཨ་ནི་སྦེ་སྒོམ་ཞིནམ་ལས་དེ་ལས་ཏེ་ལགཔ་གཉིས་ཐལ་མོ་སྦྱར། མིག་ཏོ་གཉིས་ཀྱིས་ང་ལུ་ལེགས་ཤོམ་སྦེ་སྒོམ་ཟེར་བལྟ་ཞིནམ་ལས་འཕགས་པ་འཇམ་པའི་དབྱངས་སྦེ་མཇལ། སེམས་ཀྱིས་འཕགས་པ་འཇམ་པའི་དབྱངས་སྦེ་སྒོམ་ཟེར་སླབ་མས་ལགས། འཕགས་པ་འཇམ་པའི་དབྱངས་རྗེ་བཙུན་འཇམ་པའི་དབྱངས་འདི་ཁྱོད་ཀྱི་གདོང་ཁ་ལུ་ངོ་མ་སྦེ་བཞུགས་ཡོད་ཟེར་མནོ་བསམ་བཏང་ཞིནམ་ལས་ད་ཨ་ནི་སྦེ་སྒོམ་ཟེར་སླབ་མས། དེ་ལས་ངེ་གི་མགུ་ཏོ་ཁ་ལུ་བཞེས་ཡོད་མི་གི་རྨོག་དཀར་འདི་ཨ་ནི་སྦེ་གི་རྨོག་སྦེ་ལྕགས་ཤམ་སྦེ་མ་སྒོམ་པར་ཏེ་སངས་རྒྱས་རྒྱལ་བ་རིགས་ལྔ་སྦེ་སྒོམ་ཟེར་སླབ་མས་ལགས། ལྷ་རྒྱལ་བ་རིགས་ལྔ་དངོས་སུ་སྦེ་ཨ་ནི་སྦེ་བཞུགས་ཡོད་ཟེར་སྒོམ་ཟེར་སླབ་མས། དེ་ལས་དེ་བཟུམ་སྦེ་ཁྱོད་རའི་གི་ག་ཅི་ལོ་གཟུགས་འདི་ཚུ་ཐ་མལ་གྱི་ལུས་སྦེ་མ་སྒོམ་པར་དགེ་བའི་དཀྱིལ་འཁོར་སྦེ་ཨ་ནི་སྦེ་སྒོམ་ཟེར་སླབ་མས། ལྷ་དམ་པ་རིགས་བརྒྱ་དངོས་བཞུགས་ཡོད་ཟེར་ཨ་ནི་སྦེ་སྒོམ་ཟེར་མས། ང་ཡང་ཨ་ནི་སྦེ་སྒོམ་ཟེར་སླབ་མས། དེ་བཟུམ་སྦེ་གེ་སར་ངེ་གི་སྐེད་པ་ལུ་བཏགས་མི་གི་འཁོར་གསུམ་འདི་ཚུ་སྤྱིར་བཏང་གི་འཁོར་གསུམ་སྦེ་མ་སྒོམ་པར་དེ་ལས་ཏེ་ལྷ་རིག་འཛིན་དཔའ་བོ་དང་དཔའ་མོ་ཨིནམ་སྦེ་སྒོམ་ཟེར། དེ་ལས་ཏེ་འཁོར་དཔའ་བོ་དང་དཔའ་མོ་རིག་འཛིན་ཨ་ནི་གི་ཚོགས་པའི་གི་དེ་ཨིནམ་སྦེ་ཁྱོད་ཀྱིས་ཨ་ནི་སྦེ་སྒོམ་ཟེར། དེ་ལས་ངེ་གི་འོག་ལུ་ཞོན་མི་གི་རྟ་རྐྱང་པོ་འདི་རྟ་སྦེ་མ་སྒོམ་ཟེར་སླབ་མས། ཨ་ནི་རྟ་འདི་དཔའ་བོ་རྟ་མགྲིན་རྟ་མགྲིན་དཔལ་རྟ་མཆོག་རོལ་པ་ངོ་མ་ཨིན་ཟེར། ཨ་ནི་སྦེ་དཔལ་རྟ་མཆོག་རོལ་པ་སྐུ་དངོས་སུ་དེ་ནང་བཞུགས་ཡོད་ཟེར་ངོ་མ་ཨིན་སྨ་རེ་ཟེར་ཨ་ནི་སྦེ་མནོ་བསམ་བཏང་ཞིནམ་ལས་ཏེ་སྒོམ་ད་ཟེར་སླབ་མས། ད་དེ་ཚུ་ཏེ་འགོག་བཟའ་ལྷ་མོ་འདི་མཁའ་འགྲོ་མའི་གི་སྤྲུལ་པ་ཨིན་ཟེར་ཨ་ནི་སྦེ་བཤད་ནི་ཡོདཔ་སྨོ་ཤིག་ལགས། ད་ཨ་ནི་ཚུ་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ང་བཅས་ར་བླམ་ཨིན་རུང་ཨིན། སློབ་དཔོན་ཨིན་རུང་ཨིན། སྒོམ་ཆེན་ཨིན་རུང་ཨིན། ཨ་ནེམ་ཨིན་རུང་ཨིན། མཁན་པོ་ཨིན་རུང་ཨིན། སྤྲུལ་སྐུ་ཨིན་རུང་ཨིན། ད་ཨ་ནི་སྦེ་འབད་རུང་ཏེ་རང་གི་མི་ཚེ་འདི་ནང་ལུ་ཏེ་རང་གིས་ལེགས་ཤོམ་མ་འབད་བ་ཅིན་ཏེ་བླམ་སློབ་དཔོན་ཨིན་རུང་ཨ་ནེམ་སྒོམ་ཆེན་སྤྲུལ་སྐུ་རིན་པོ་ཆེ་ག་ཨིན་རུང་ཏེ་དམྱལ་བ་སྐྱེ་དགོ་མི་འདི་ཏེ་ཐག་ཆོད་སྦེ་ཤེས་ར་ཨིན་པས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་དཔེ་ཆ་ནང་ལས་སངས་རྒྱས་ཀྱི་གསུང་ནང་ཐོན་ཏེ་འདུག་པ། གཉེན་གྱི་ལས་དང་འཕྲལ་གྱི་རྐྱེན་ཟེར། ད་ཨ་ནི་ང་བཅས་ར་ཆ་ཁྱབ་ཀྱིས་ལཱ་གང་མི་གོ་མི་འདི་ང་བཅས་ར་ཆ་ཁྱབ་ཀྱིས་འབད་བཞག་ཅི་ར་ཁག་འདི་ཚེ་ཧེ་མ་གི་ལས་ལུ་ཕུལ་སྦེ་ཏེ་འགྱོ་མི་བཏུབ་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་མ་འགོག་བཟའ་ལྷ་མོ་འདི་ལས་ཏེ་ཨ་ནི་གི་རྐྱེན་གྱི་དེ་སྦེ་ལས་བརྟེན་ཞིནམ་ལས་ཏེ་དམྱལ་ཁམས་ལུ་འཁོར་བའི་ལོ་རྒྱུས་ཨིན་པས། ཁྱོད་དང་པོ་མཁའ་འགྲོའི་ཞིང་ཁམས་ནང་ལས་ར་འོངམ་ཨིན། ད་ག་ཏེ་འགྱོ་ནི་ཨིན་ན། ད་ཨ་ནི་འདི་ལོག་སྟེ་ར་མཁའ་འགྲོ་མའི་ཞིང་ཁམས་ནང་ར་ག་ཞིང་ཁམས་ག་དགའ་ས་ར་བྱོན་ཟེར་སླབ་པའི་ལོ་རྒྱུས་མས་ལགས། གནས་དག་པ་འོག་མིན་ཞིང་ཁམས་ནང་ལུ་ཕྱོགས་བཅུའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་བཞུགས་ཡོད་ཟེར། ད་ཨ་ནི་ཁྱེད་ཆ་ཁྱབ་ཀྱིས་མ་འགོག་བཟའ་ལྷ་མོ་ལུ་བྱིན་གྱིས་བརླབས་གནང་ཟེར། གནས་ངེས་པ་ལྔ་ལྡན་ལོངས་སྐུ་གི་ཞིང་ཁམས་ནང་ལུ་བཅོམ་ལྡན་འདས་རྒྱལ་བ་རིགས་ལྔ་བཞུགས་ཡོད་ཟེར་མས། ད་ཨ་ནི་ཁྱེད་ཆ་ཁྱབ་ཀྱིས་ད་རེས་ངེ་གི་མ་དྲིན་ཅན་འགོག་བཟའ་ལྷ་མོ་འདི་ལུ་ཐུགས་རྗེ་གིས་གཟིགས་ཟེར། ད་ང་བཅས་ར་ཤི་མི་འདི་ཚུ་ལུ་ཏེ་སྨོན་ལམ་བཏང་རྒྱལ་བ་རིགས་ལྔ་ལུ་སྐྱབས་འཚོལ་འབད་དོ་བཟུམ་སྦེ་ད་ཨ་ནི་གི་ཚིག་ཨིན་པས་ལགས། དེ་ལས་གནས་ཟངས་མདོག་དཔལ་རི་གི་ཞིང་ཁམས་ནང་ལུ་སློབ་དཔོན་པདྨ་སམ་བྷ་ཝ་བཞུགས་ཡོད། ཁྱོད་ཀྱིས་ད་རེས་མ་འགོག་བཟའ་ལྷ་མོ་འདི་དག་པའི་ཞིང་ཁམས་ནང་ལུ་དྲང་དུ་གསོལ་ཟེར། ད་དེ་བཟུམ་སྦེ་བླ་མ་ཡི་དམ་མཁའ་འགྲོ་ཨ་ནི་ཆ་ཁྱབ་ཀྱིས་ད་མ་འགོག་བཟའ་ལྷ་མོ་འདི་ངེའི་སེམས་ཅན་ལུ་སྦེ་མ་བཞག་པར་ད་ཁྱེད་ཀྱིས་ད་ཨ་ནི་འོད་ཟེར་འཕྲོས་ཏེ་ཨིན་རུང་བྱིན་གྱིས་བརླབས་ཏེ་ཨིན་རུང་ཏེ་ཡུམ་འགོག་བཟའ་ལྷ་མོ་ལུ་ཐུགས་རྗེ་ཅན་གྱིས་གཟིགས་ཏེ་གི་སྦེ་དུས་ད་ལྟ་ཐུགས་ཀྱི་བརྩེ་བ་གིས་གཟིགས་ཏེ་གི་སྦེ་ཏེ་ཡུམ་འགོག་བཟའ་ལྷ་མོ་འདི་དག་པའི་ཞིང་ཁམས་ག་ཏེ་བྱོན་ས་ནང་ལུ་ཏེ་མོ་ར་གི་ཐུགས་རྗེ་ཡོད་ས་ནང་ལུ་བཏང་བཀའ་དྲིན་བསྐྱང་གནང་ཟེར་སླབ་མས་ལགས། ད་ཏེ་མི་ཡུམ་འགོག་བཟའ་ལྷ་མོ་ལུ་ཞུཝ་མས། ཁྱོད་ར་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་བྱོན་ནི་ཨིན་ན་ཟེར་སླབ་མས། ཁྱོད་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་བྱོན་ནི་གི་སྤྲོ་བ་ཡོད་པ་ཅིན་ཏེ་མ་དང་མཁའ་འགྲོ་གི་དར་དཀར་པོའི་གི་ལམ་ཨ་ནི་དར་དཀར་གྱི་ལམ་འདི་བདའ་སྟེ་གི་སྦེ་བྱོན་ཟེར་སླབ་མས་ལགས། ད་ཨ་ནི་གི་དར་དཀར་གྱི་ལམ་འདི་བདའ་བྱོན་པ་ཅིན་ཁྱོད་ནུབ་ཤར་མངོན་པར་དགའ་བའི་ཞིང་ཁམས་ནང་ལུ་དེ་ལས་སྐྱེ་འོང་ཟེར་སླབ་མས། ད་ཨ་ནི་ཤར་རྡོ་རྗེ་སེམས་དཔའི་གི་ལྷ་ཚོགས་ཀྱི་སྲུང་མ་འདི་ཚུ་བྱོན་འོང་ཟེར་སླབ་མས། བུ་གེ་སར་རྒྱལཔོ་ང་གིས་རྒྱབ་ཁ་ལས་སྐྱེལ་མ་སྦེ་རྒྱབ་ཁ་ལས་རྒྱབ་བསུ་འབད་མི་སྦེ་ང་གིས་འབད་འོང་ཟེར་སླབ་མས། དོ་རུང་དེ་བཟུམ་སྦེ་ཡུམ་འགོག་བཟའ་ལྷ་མོ་ཁྱོད་ལྷོ་དཔལ་དང་ལྡན་པའི་ཞིང་ཁམས་ནང་ལུ་བྱོན་ནི་གི་མནོ་བསམ་ཡོད་པ་ཅིན་ཏེ་མ་དང་མཁའ་འགྲོ་མ་གི་འདི་ཚུ་གིས་བརྐྱངས་མི་གི་དར་ལམ་སེརཔོ་འདི་བདའ་སྟེ་གི་སྦེ་བྱོན་ཟེར་སླབ་མས། ད་ཨ་ནི་དར་ལམ་སེརཔོ་ལས་བྱོན་དགོ་མནོ་བ་ཅིན་ཏེ་ལྷོ་རིན་ཆེན་འབྱུང་ལྡན་གྱི་ལྷ་ཚོགས་ཆ་ཁྱབ་ཀྱི་བསུ་བ་ཡོད་ཟེར་སླབ་མས། རྟིང་བདའ་སྟེ་གི་སྦེ་བུ་གེ་སར་རྒྱལཔོ་གིས་ང་གིས་སྐྱེལ་མ་འབད་འོང་ཟེར་སླབ་མས་ལགས། དེ་ལས་ཁྱོད་ནུབ་བདེ་བ་ཅན་གྱི་ཞིང་ཁམས་ནང་ལུ་བྱོན་ནི་གི་མནོ་བསམ་ཡོད་པ་ཅིན་ཏེ་ནུབ་བདེ་བ་ཅན་གྱི་ཞིང་ཁམས་ནང་ལུ་པདྨ་རིགས་ཀྱི་མཁའ་འགྲོ་མ་འདི་ཚུ་གིས་ཏེ་དར་ལམ་དམར་པོ་བཏིང་སྟེ་འདུག། ཨ་ནི་བདའ་སྟེ་གི་སྦེ་ཏེ་དེ་ལུ་ཕེབས་ཟེར་སླབ་མས། ནུབ་སྣང་བ་མཐའ་ཡས་ཀྱི་སྲུང་མ་ཡོད་ཟེར་སླབ་མས། བུ་གེ་སར་ང་གིས་ཏེ་རྒྱབ་ཁ་ལས་ཀྱི་སྐྱེལ་མ་འབད་འོང་ཟེར་སླབ་མས། དེ་བཟུམ་སྦེ་བྱང་ལས་རབ་རྫོགས་པའི་ཞིང་ཁམས་ནང་ལུ་བྱོན་ནི་གི་ ཐུགས་བཞེད་ཡོད་པ་ཅིན་ཏེ་དེ་ནང་ལུ་བྱོན་ས་གི་ལམ་མ་དང་མཁའ་འགྲོ་མ་འདི་ཚུ་གིས་ད་ལམ་ལྗང་ཁུ་བརྐྱངས་ཏེ་གི་སྦེ་འདུག་ཟེར་སླབ་མས། ཨ་ནི་ད་ལམ་ལྗང་ཁུ་བདའ་སྟེ་གི་བྱོན་ད་བྱང་དོན་གྲུབ་པའི་གི་ལྷ་ཚོགས་ཀྱིས་གསུངས་པ་ཡོད་ཟེར་སླབ་མས། བུ་གེ་སར་ང་གིས་ཏེ་རྒྱབ་ལས་སྐྱེལ་མ་འབད་ཞིནམ་ལས་ད་ཨ་ནི་ནང་ལུ་ཏེ་བྱོན་ཟེར་སླབ་མས། དེ་ལས་དེ་བཟུམ་སྦེ་ཡུམ་འགོག་བཟའ་ལྷ་མོ་ཁྱོད་ཡུལ་སྟུག་པོ་བཀོད་པའི་ཞིང་ཁམས་ནང་ལུ་དེ་ལས་ཏེ་བྱོན་ནི་གི་ཐུགས་བཞེད་ཡོད་པ་ཅིན་དེ་ནང་གི་མ་དང་མཁའ་འགྲོ་མ་འདི་ཚུ་གིས་ད་ལམ་མཐིང་ཁ་ཟེར་བ་ཅིན་ད་ལམ་ཧོནམ་གྱི་ལམ་ནང་བརྐྱངས་ཏེ་འདུག། ད་ཨ་ནི་བདའ་སྟེ་བྱོན་ཟེར་སླབ་མས་ལགས། དེ་ནང་ལུ་ཡུལ་སངས་རྒྱས་རྣམ་པར་སྣང་མཛད་ཀྱི་ལྷ་ཚོགས་ཀྱིས་བསུ་བ་འདུག་ཟེར་སླབ་མས། གདོང་ཁ་ལས་རྒྱབ་ཁ་ལས་བུ་གེ་སར་རྒྱལཔོ་ང་གིས་སྐྱེལ་མ་འབད་འོང་ཟེར། ད་ཨ་ནི་སྦེ་བྱོན་སྨ་རེ་ཟེར། ཏེ་ཨ་ནི་གི་སངས་རྒྱས་རྒྱལ་བ་རིགས་ལྔ་གི་ཐུགས་རྗེ་བྱིན་རླབས་དང་ད་ལམ་འདི་ཚུ་ད་ཨ་ནི་སྦེ་ཡོད་དོ་མས། ད་འདི་ལུ་དེ་ལས་ང་བཅས་རྣམ་ཤེས་ཡར་འཕོ་ནི་བཟུམ་སྦེ་ཏེ་འཕོ་བ་ཨིན་པས་འཕོ་བ། ད་ཨ་ནི་ནང་ལུ་དེ་ལས་ད་ཨ་ནི་སྦེ་ངོ་སྤྲོད་རྐྱབ། སངས་རྒྱས་རྒྱལ་བ་རིགས་ལྔ་ལུ་དེ་ལས་ཏེ་རྒྱལ་བ་རིགས་ལྔ་གི་ཞིང་ཁམས་ཀྱི་བཀོད་པ་འདི་ཚུ་ལུ་གདམ་ཁ་རྐྱབ་བཅུག། ཏེ་མོ་ར་ག་དད་པ་ཡོད་མི་གི་ཞིང་ཁམས་འདི་ཚུ་ལུ་དམིགས་པ་གཏད་བཅུག་ཞིནམ་ལས་འབད་ཞིནམ་ད་དེ་ལས་ཏེ་འཕོ་བ་གི་ཚིག་ཨིན་པས་ལགས། མ་ལུས་ཀྱི་རོ་དེ་གུར་ཁང་ནས། རྩ་ཨ་ཝ་དྷཱུ་ཏི་ནང་ཤེད་ན། མ་སྒོམ་པའི་རིག་པ་ཡི་གེ་ཧྲཱིཿ། རླུང་ཐིག་ལེ་གཅོད་ཅིང་འཕུར་ལ་ཁད། ཉིད་ཧིག་གཅིག་ཧིག་གཉིས་ཧིག་གསུམ་བརྗོད་ཟེར་མས། ཧིག་དང་པོའི་ཚངས་བུག་སྒོ་མོ་ཕྱེ། ཧིག་གཉིས་པའི་རྣམ་ཤེས་བྱད་ལ་དྲངས་ཟེར། ཧིག་གསུམ་པའི་ཆོས་སྐུའི་ཐུགས་ཀར་བསྟིམ། མ་ཐར་ལམ་ཐོབ་པར་བྱིན་གྱིས་རློབས་ཟེར། ད་བུ་གེ་སར་ཉིད་ཀྱི་ཁ་ཐུག་ལས་ད་ཨ་ནི་འཕོ་བ་གནང་ནི་གི་ལོ་རྒྱུས་ཨིན་པས། ད་ཨ་ནི་གི་དེ་ཚུ་ནང་གནམ་མེད་ས་མེད་ད་ལྟོ་འགྲེལ་བཤད་རྐྱབ་དགོཔ་མིན་འདུག། ཏེ་འཕོ་བ་རྐྱབ་ད་གི་འཕོ་བ་གི་དམིགས་པ་ད་ཨ་ནི་ཚུ་ཨིན་པས། ད་ཨ་ནི་གི་ཐོག་ལས་སྦེ་ཏེ་ཁྱོད་ཡར་ལུ་ཁྱོད་རའི་གི་དམིགས་པ་ཁྱོད་རའི་གི་ག་ཏེ་དགའ་མི་གི་དད་པ་ཡོད་པའི་གི་ཞིང་ཁམས་དང་དེ་ནང་ཡོད་པའི་སངས་རྒྱས་ལུ་དམིགས་པ་གཏད་ཟེར་སླབ་མས། དེ་ལས་ནཱ་ལས་ཕར་དེ་ལས་ཏེ་བུ་གེ་སར་ང་གིས་དེ་ལས་ཏེ་འཕོ་བའི་གི་ཐོག་ལས་སྦེ་འབད་ཞིནམ་དེ་ལས་ཏེ་ཧིག་དང་པོ་གི་ཁྱོད་ཀྱི་ཚངས་བུག་གི་བུ་ག་ཕྱེ། གཉིས་པ་འདི་གིས་རྣམ་ཤེས་ཡར་འདྲེན་ཏེ་གི་སྦེ་འབད་ཞིནམ་ཧིག་གསུམ་པ་འདི་གིས་ཨ་ནི་དག་པའི་ཞིང་ཁམས་ག་ཏེ་ཨིན་རུང་ཨ་ནི་གི་སངས་རྒྱས་ཀྱི་ཐུགས་ཀ་ལུ་ཁྱོད་རྣམ་ཤེས་འདི་ཡར་སྤར་ནི་ཨིན་སྨ་རེ་ཟེར། ཁྱོད་ར་ཨ་ནི་ལུ་དམིགས་པ་གཏད་ཤིག། ཏེ་ང་གིས་དེ་སྦེ་འབད་གེ་ནོ་ཟེར་སླབ་མས། ད་དེ་ལས་ཏེ་རྒྱལ་བ་རིགས་ལྔ་སངས་རྒྱས་འཁོར་དང་བཅས་པ་གིས་མ་འགོག་བཟའ་ལྷ་མོ་འདི་ཐར་པ་ཐོབ་པ་ལུ་བྱིན་གྱིས་བརླབ་ཏུ་གསོལ་ཟེར་ད་ཨ་ནི་སྦེ་གསུངམ་ཨིན་མས། གཞི་གདོད་མའི་རང་ས་ཟིན་པར་ཤོག་ཟེར་སངས་རྒྱས་པའི་ལོ་རྒྱུས་མས། ང་སངས་རྒྱས་འགྲུབ་པའི་བཀྲ་ཤིས་ཤོག་ཟེར་ད་ཨ་ནི་བཟུམ་སྦེ་དང་པ་ཏེ་དམིགས་པ་གནང་། དེ་ལས་སྒོམ་རིམ་གནང་། སྒོམ་ཐབས་གནང་། དེ་ལས་དེ་བཟུམ་སྦེ་ཁོ་ར་གི་འཕོ་བ་གནང་སྦེ་དེ་ལས་མཇུག་བསྡུཝ་ད་ལུ་དེ་གི་བཀྲ་ཤིས་འདི་ཚུ་ཕོགཔ་གནང་བའི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་གསུངས་སྦེ་དེ་ལས་ཏེ་གེ་སར་རྒྱལཔོ་ཁོ་ར་གིས་ལམ་སྟོན་གནང་འཕོ་བ་གནང་མ་ཚད་ཡུམ་འགོག་བཟའ་ལྷ་མོ་གིས་ཏེ་མི་ཡུལ་ལུ་སྡོད་དོ་དེ་སྦེ་སྒོམ་དགོ་པའི་གོམས་གཤིས་ཡོད་ནི་འདི་གིས་ད་ཨ་ནི་ནང་ལུ་ཏེ་དམིགས་པ་གཏད་པའི་སྒང་ལས་དེ་ལས་ཏེ་དུས་ཡུན་ཐུང་ཅིག་གི་ནང་ན་ལུ་ཡུམ་འགོག་བཟའ་ལྷ་མོ་འདི་དེ་ལས་ཏེ་དག་པའི་ཞིང་ཁམས་ནང་ལུ་འདྲེན་ནི་སྦེ་འདྲེནམ་ད་ལུ་ཏེ་འགོག་བཟའ་ལྷ་མོ་འདི་དེ་ལས་ཏེ་ཆོས་ཀྱི་ནུས་པ་མོ་རའི་གི་དད་པ་མི་ཡུལ་ལུ་སྡོདཔ་ད་ལུ་འདི་ཚུ་འཕོ་བ་འདི་ཚུ་སྦྱང་བྱ་བའི་གི་ནུས་པ་རྒྱལཔོ་གེ་སར་རྒྱལ་པོའི་གི་བྱིན་རླབས་སངས་རྒྱས་སྣང་བ་ག་ཅི་ལོ་སངས་རྒྱས་རྒྱལ་བ་རིགས་ལྔ་གི་བྱིན་རླབས་ལུ་བརྟེན་ཞིནམ་ལས་ཏེ་འགོག་བཟའ་ལྷ་མོ་འདི་ཨ་ནི་སྦེ་ཏེ་དམྱལ་བ་ལས་དེ་ལས་དག་པའི་ཞིང་ཁམས་ནང་ལུ་ཏེ་འཕུར་ས་ས་འཕུར་ས་ས་འཕུར་ས་ས་སྦེ་ང་བཅས་བཟུམ་ཅིག་འབད་བ་ཅིན་ཡར་བྱོན་མི་གི་ལམ་ཁ་ལུ་ཏེ་ལོ་རྒྱུས་སླབ་དོ་བཟུམ་སྦེ་འབད་ཞིནམ་དེ་ལས་ཏེ་དག་པའི་ཞིང་ཁམས་ནང་མ་བྱོནམ་ཅིག་ཁར་ལུ་ཏེ་ནམ་མཁའ་ལུ་འཕུར་སྦེ་ཏེ་འཕུར་ས་ས་འཕུར་ས་ས་ཡར་འདྲེན་ས་ས་ཅིག་ཁར་ལྷོདཔ་ད་ལུ་ཏེ་ཡུམ་འགོག་བཟའ་ལྷ་མོ་འདི་གིས་ཏེ་རེ་ཁོ་རའི་གི་བུ་གེ་སར་རྒྱལཔོ་ཏེ་ཡར་འདྲེན་མི་གི་བླ་མ་ཨ་ནི་འདི་ལུ་བལྟ་སྟེ་གི་སྦེ་འབད་ཞིནམ་ཏེ་མགུར་མ་ཅིག་ཕུལ་ཟེར་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ཨ་ནཱ་བཞག་སྟེ་གི་ལགས་སོ། ཏེ་འདི་གི་འཕྲོ་མཐུད་ནངས་པ་ལུ་ཞུ་གེ་ལགས། བཀའ་དྲིན་ཆེ།